ཨེག་རི་གེཊ་འདི་བཙུགས་དགོ་སླབ་མི་འདི་གཅིག་འདི་ཨིམ་པོར་ཊེནཊ་ཐིང་འདི་ཨ་ནི་ཨིན་ལགས། ང་བཅས་ཀྱི་རི་ཀོ་ཡརཌ་ཨེག་རི་གེཊ་འདི་བཙུགས་དགོ་སླབ་མི་འདི་ཨ་ནཱ་ལས་སྦོམ་བཙུགས་པ་ཅིན་སི་ཊི་རབསི་གིས་སྦུག་ན་འཛུལ་མི་བཏུབ། དེ་ལས་ཨ་ནཱ་ལས་ང་བཅས་གེ་པིང་ཐོན་འོང་ལགས་ཨ་ནཱ། ཧེ་ལོ་སྤུན་ཟླ་སི་ཝིལ་ཨིན་ཇི་ནི་ཡར་ག་ར་ལུ་སྐུ་གཟུགས་བཟང་པོ། ཏེ་ཨ་ནི་བིལ་ཌིང་འདི་རྐྱབ་སྦེ་ད་ལྟོ་1་ཡར་འདི་བྱུང་ནུག། དེ་འབདཝ་ད་ཨིན་ཀམ་པི་ལིཊ་ཨིན་མས་ལགས། ཨ་ནི་འདི་སོ་ཨ་ནཱ་ལུ་ང་གིས་ཌི་ཕེཀཊ་གཉིས་འདི་ཅིག་མཐོང་ཡི་ད་ལྟོ། ཏེ་ཨ་ནི་ཌི་ཕེཀཊ་གཉིས་འདི་ནཱ་བུ་ཚུ་གི་གདོང་ཁར་ཕུལ་གེ་བཏུབ་གོ་ལགས། སོ་ཨ་ནི་འདི་ག་ཅི་ཨིན་མས་སླབ་པ་ཅིན་གཅིག་འདི་ང་བཅས་ཀྱི་ཨ་ནི་ཨིན་མས་ལགས། རི་ཀོ་ཡརཌ་ཁོང་འདི་ཚུ་གིས་རི་ཀོ་ཡརཌ་ཀི་ལི་ཡར་ཀ་བར་འདི་མ་བཞག་པས་ལགས། ང་བཅས་ཀྱི་བིམ་དང་ཀོ་ལམ་གྱི་ཨིན་མས་ལགས། ཀོ་ལམ་གྱི་འབད་བ་ཅིན་ཨ་ཙི་སྦོམ། ཀོ་ལམ་གྱི་མ་བཞག་པས། ཀོ་ལམ་གྱི་40mm བཞག་དགོ་པས། 40 མ་བཞག་པས་ལགས། སོ་ཨ་ནཱ་ལུ་ང་བཅས་ཀྱིས་ག་ཅི་སྨོ་སླབ་པ་ཅིན་ཨ་ནཱ་ལུ་25ལགས། པི་ལིན་ཐི་བིམ་གྱི་ཨ་ནི་འདི་ཚུ་ཡང་མ་བཞག་པས་ཨིན་མས་ག་ལགས། ཨ་ནཱ་སོ་ཁོང་འདི་ཚུ་གིས་རི་ཀོ་ཡརཌ་ཨེག་རི་གེཊ་འདི་མ་བཙུགས་པས་ལགས། ཏེ་ལེགས་ཤོམ་སྦེ་ཀོམ་པེཀཊ་མ་འབད་བས་ཨ་ནི་འདི། ཨ་ནི་འབད་ནི་འདི་གིས་ཨ་ནི་བཟུམ་ཐོན་ཐོནམ་མས་ལགས། ཨ་ནཱ་ཨིན་མས་ག་ལགས། ཨ་ནཱ་རི་ཨིན་ཕོརསི་མེནཊ་ཡང་མཐོངམ་མས། ཏེ་ཨ་ནཱ་ཨིན་མས་ག་ལགས། ཨ་ནཱ་ཨ་ནི་འདི་ཚུ་ཨིན་མས། སོ་ཨ་ནཱ་ལུ་ང་བཅས་ཀྱིས་ཤ་ཊ་རིང་ལེགས་ཤོམ་ཡུསི་སྦེ་ཨིན་མས་ག་ལགས། ཤ་ཊ་རིང་ལེགས་ཤོམ་ཡུསི་སྦེ་རི་ཀོ་ཡརཌ་ཨེག་རི་གེཊ་འདི་བཙུགས་དགོ་ལགས། ཨ་ནཱ་ལུ་རི་ཀོ་ཡརཌ་ཨེག་རི་གེཊ་མ་བཙུགས་པ་ཅིན་ང་བཅས་ཀྱི་སི་ཊི་རབསི་གིས་སྦུག་ན་ལུ་འཛུལ་མི་བཏུབ་པས་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཀྱི་གེ་པིང་ཐོན་འོང་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཀྱིས་རི་ཀོ་ཡརཌ་ཨེག་རི་གེཊ་འདི་བཙུགས་དགོ་སླབ་མི་འདི་གཅིག་འདི་ཨིམ་པོར་ཊེནཊ་ཐིང་འདི་ཨ་ནི་ཨིན་ལགས། ང་བཅས་ཀྱིས་རི་ཀོ་ཡརཌ་ཨེག་རི་གེཊ་འདི་བཙུགས་དགོ་སླབ་མི་འདི་ཨ་ནཱ་ལས་སྦོམ་བཙུགས་པ་ཅིན་སི་ཊི་རབསི་གིས་སྦུག་ན་འཛུལ་མི་བཏུབ། དེ་ལས་ཨ་ནཱ་ལས་ང་བཅས་གེ་པིང་ཐོན་འོང་ལགས། ཨ་ནཱ་ལུ་སོ་གཅིག་འདི་ཨ་ནི་ལགས། ཕའུན་ཌེ་ཤཱན་ཨ་ནི་ཨིན་མས་ག་ལགས། ཕའུན་ཌེ་ཤཱན་བརྐོ་སྦེ་ཨ་ནཱ་ཀེ་རེཀ་ཐོན་ནུག་ལགས། ཨ་ནཱ་པི་ལིན་ཐི་བིམ་གྱི་འོག་ལས་ཨ་ནི་ཨིན་མས་ཨིན་མས་ག་ལགས། ཨ་ནཱ་ཨ་ནི་འདི་ག་ཅི་སྨོ་སླབ་པ་ཅིན་གཅིག་འདི་ཨ་ནི་མེན་པས་ལགས། ང་བཅས་ཀྱིས་ད་རིས་ཕའུན་ཌེ་ཤཱན་ཨ་ནི་ཨ་ཙི་སི་ལོཔ་ཙམ་ཅིག་སྦེ་འདུག་ལགས་ཨ་ནཱ་ལུ། སོ་ཨ་ནི་འདི་ག་དེ་སྦེ་སྨོ་སླབ་པ་ཅིན་ང་བཅས་ཀྱིས་ནངས་པ་ཁྱིམ་རྐྱབ་ནི་ཨིན་སླབ་ད་ལུ་ད་རིས་བརྐོ་ཨིན་མས་ག་ལགས། ད་རིས་བརྐོ། ད་རིས་ས་བརྐོ། ལེ་བ་ལིང་འབད། དེ་ལས་ལེ་ཨའུཊ་འབད། དེ་ལས་གནངས་ཚེ་སླབ་ད་ལུ་སི་ཊཱཊ་འབདཝ་མས་པ་ལགས། སོ་ཨ་ནི་འབད་ནི་འདི་གིས་ལ་ལུ་ས་འདི་ང་བཅས་ཀྱིས་སླབ་མི་ཤེས་པར་ཏེ་འཇམ་ཅིག་འགྱོ་འོང་། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་བཟུམ་འགྱོ་ནི་གི་ཉེན་ཁ་འདུག་པ་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཕརསཊ་ར་ས་འདི་བརྐོ་ཨ་ཙི་ཨིན་མས་ག་ལགས། ཨ་ཙི་ཀོམ་པེཀཊ་འབད། ཡང་ཅིན་ས་འདི་ཨ་ཙི་རྡོ་རིལ་རི་མེདཔ་འདྲཝ་ཅིག་འབད་བ་ཅིན་ཕའུན་ཌེ་ཤཱན་ཨ་ཙི་ཌེཔཐ་བརྐོ་ལེགས་ཤོམ་སྦེ་ཨིན་མས་ག་ལགས། ཨ་ནི་འབད་བ་ཅིན་ང་བཅས་ཨ་ནི་བཟུམ་པོརོབ་ལེམ་མི་ཐོན་ཟེར་ཞུ་ནི་ལགས། ཨ་ནི་བཟུམ་ཨིན་མས་ག་ལགས། ཨ་ནཱ་ཨ་ནཱ་ལགས། ཨ་ནི་འདི་ཤ་ཊ་རིང་གི་ཨིན་མས་ལགས། ཨ་ནི་འདི་ང་བཅས་ཀྱི་ཕའུན་ཌེ་ཤཱན་གྱི་པོརོབ་ལེམ་ཨིན་ལགས། ཕའུན་ཌེ་ཤཱན་གྱི་སེ་ཊལ་མེནཊ་འགྱོཝ་ད་ལུ་ས་འཇམ་ཅུག་ཅུ་ཨིན་མས་ག་ལགས། ཕའུན་ཌེ་ཤཱན་ལེགས་ཤོམ་མ་བརྐོ་སྨོ་ཨིན་མས་ག་ལགས། ཏེ་ས་འཇམ་ཅུག་ཅུ་འབད་བཞག། སོ་ཨ་ནི་འབད་ནི་འདི་གིས་མར་བརྡབ་འགྱོ་འགྱོཝ་ཨིན་མས་ལགས། བརྡབ་འགྱོ་འགྱོཝ་ཨིན། སོ་ཨ་ནི་ལས་ཀེ་རེཀ་ཐོན་ཐོནམ་ཨིན་མས་ཨ་ནི་འདི་ཨིན་མས་ག་ལགས། ས་ཨ་ནཱ་ཧ་ལམ་འདུག་ཨ་ནཱ་ཨིན་མས་ག་ལགས། སོ་ཨ་ནི་འདི་མར་བརྡབ་འགྱོ་འགྱོཝ་མས། ཨ་ནི་འདི་ཡར་ཀོ་ལམ་གྱིས་སྦེ་ཨིན་མས་ག་ལགས། ཌ་ལའི་ལོ་མེན་ན། ཨ་ནི་ཌ་ལའི་གིས་སྦེ་ཡར་འཐེན་བཞག་བཞགཔ་མས་ཨ་ནི་འདི། སོ་ཨ་ནི་འདི་ཚུ་འདི་མར་བརྡབ་འགྱོ་ནུག་ཏེ་ཨ་ནཱ་ཨིན་མས་ག་ལགས། ཨ་ནཱ་ཨ་ནཱ། སོ་ཨ་ནི་འབད་ནི་འདི་གིས་ང་བཅས་ཨིན་ཇི་ནི་ཡརསི་ག་ར་སྨོ་ལགས། སོ་ཡང་ཅིན་ཨ་ནི་བཟུམ་གཡུས་ཁ་ནང་ལས་ཕར་འདི་ཨ་ནི་བཟུམ་པོརོབ་ལེམ་འགྱོཝ་མས། དེ་འབདཝ་ད་ཊའུན་ནང་ལས་ཕར་འདི་ཨ་ནི་བཟུམ་པོརོབ་ལེམ་འགྱོ་ནི་མས་ལགས། བི་ཀོཛ་ཨིན་ཇི་ནི་ཡརསི་ཚུ་གི་སུ་པར་བི་ཞཱན་འདི་ལེགས་ཤོམ་འབད་ནི་འདི་གིས་སྨོ་ལགས། སུ་པར་ཝའིཛ་ལེགས་ཤོམ་འབད་ནི་འདི་གིས་ཨ་ནི་བཟུམ་པོརོབ་ལེམ་ཐོན་ནི་མས། དེ་འབདཝ་ད་གཡུས་ཁ་འདི་འབད་བ་ཅིན་ང་བཅས་ཀྱི་སབ་ཀོན་ཊེཀཊ་འདི་ཚུ་ལཱ་འབད་ནི་འདི་གིས་ཨིན་མས་ག་ལགས། སབ་ཀོན་ཊེཀཊ་འདི་ཚུ་གིས་ལཱ་འབད་ནི་འདི་གིས་ཡང་ཅིན་སབ་ཀོན་ཊེཀཊ་སླབ་ད་ལུ་ཀོ་མུ་ནི་ཊི་ཀོན་ཊེཀ་ཊར་ཟེར་འོང་མས་པ་ལགས། གཡུས་ཁ་ལུ་ཨིན་མས་ག་ལགས། སོ་ཨ་ནི་འདི་ཚུ་ལཱ་འབད་ནི་འདི་གིས་ང་བཅས་ཨ་ནི་བཟུམ་པོརོབ་ལེམ་འགྱོཝ་མས་ལགས། ཨ་ནི་ཨིན་མས་ག་ལགས། ཏེ་ཁོང་འདི་ཚུ་གིས་འདི་ང་བཅས་ལཱ་འབད་ནི་ལུ་ཨེགསི་པི་རི་ཡེནསི་ཡོད་ཟེར་ཨིན་མས་ག་ལགས། ཨེགསི་པི་རི་ཡེནསི་ཡོད། ང་བཅས་ཀྱིས་འབད་ཚུགས། ཨིན་ཇི་ནི་ཡར་ལས་ལྷག་སྟེ་གིས་སྦེ་ང་བཅས་ཀྱིས་འབད་ཚུགས་ཟེར། ཨ་ནི་སྦེ་ཁོང་འདི་ཚུ་གིས་འབད་བཏངམ་ད་ལུ་ལཱསཊ་ནང་ཨ་ནི་བཟུམ་འགྱོཝ་མས་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་ང་བཅས་ནཱ་བུ་ཚུ་གི་གདོང་ཁར་འཐེན་དགོ་མི་འདི་ནི་འདི་ངོ་མ་ཨ་ནཱ་ད་རུང་ཅིག་འདི་ཨ་ནཱ་ཤིང་དང་ག་ར་ཨ་ནཱ་ཀར་ཊུན་ཡང་བཙུགས་བཏང་ནུག་ཨ་ནཱ་ཨིན་མས་ག་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཁྱིམ་རྐྱབ་ད་ལུ་ཨིན་མས་ག་ལགས། ཁྱིམ་ཡང་ཅིན་ཝན་སི་ཊོ་རི་ཡང་ཅིན་ཊུ་སི་ཊོ་རི་འབད་རུང་ཨ་ཙི་མེན་ཨིམ་པོར་ཊེནཊ་ཨིམ་པོར་ཊེནཊ་ཐིང་ནང་ཡང་ང་བཅས་ཕའུན་ཌེ་ཤཱན་བརྐོཝ་ད་ལུ་ཡང་ཅིན་ཀོ་ལམ་ཨིན་མས་ག་ལགས། བིམ་ཨ་ནི་འདི་ཚུ་དེ་ལས་ཕའུན་ཌེ་ཤཱན་གྱི་ཨ་ནི་ཊའིམ་ནང་ལུ་ང་བཅས་ཨིན་ཇི་ནི་ཡར་སུ་པར་བི་ཞཱན་ཅིག་སྨོ་ལགས། ཡང་ཅིན་ཇེ་ནིག་སྨོ་ལགས། ཇེ་ནིག་ལས་པཱས་ཨའུཊ་འགྱོ་འགྱོཝ་ཡང་ཅིན་TTIལས་འགྱོ་རུང་འགྱོ་སྟེ་འབད་རུང་TTIལས་ཁོང་འདི་ཚུ་གི་ད་ལྟོ་པརེཀ་ཊི་ཀལ་དང་ཨ་ནི་འདི་ཚུ་ག་ར་ཡོད་པ་ལགས། སོ་ཨ་ནི་ཚུ་ཡོད་དེ་ར་འབད་རུང་ཁོང་འདི་ཚུ་གིས་ཨ་ཙི་ཙི་ཨ་ནི་སྦེ་འབད་དགོ་པས་ཨ་ནི་སྦེ་སླབ་ད་ལུ་ཁོང་འདི་ཚུ་གིས་ནོ་ལེཇ་ཅིག་བྱིན་འོང་ལགས། ཟེར་ཨ་ནི་ང་བཅས་ཀོ་མུ་ནི་ཊི་ཀོན་ཊེཀཊ་གིས་འབད་བ་ཅིན་ཁོང་འདི་ཚུ་གིས་འདི་ཏི་རུ་ཐོབ་ནི་གི་དོན་ལས་རྐྱངམ་ཅིག་ཨིན་མས་ག་ལགས། སོ་ཨ་ནི་འབདཝ་ད་ལུ་ཁོང་འདི་ཚུ་འདི་རོགས་ཀྱིས་ལཱ་འབདཝ་ད་ལུ་ཁོང་འདི་ཚུ་བལྟ་སྦེ་ཨིན་མས་ག་ལགས། བལྟ་སྦེ་ཨ་ནཱ་ལས་ཨེགསི་པི་རི་ཡེནསི་ཐོབ་ཐོབ་རྐྱངམ་ཅིག་འོང་པ་ལགས། ཏེ་ ཨ་ནི་བཟུམ་འདི་ག་དེ་སྦེ་འགྱོ་འགྱོཝ་ཨིན་ན་ཟེར་སླབ་པ་ཅིན་ཁོང་འདི་ཚུ་གིས་རི་ཛན་མི་ཤེས་པས་ཏེ་ཡ། ཨ་ནི་འདི་ང་བཅས་ཀྱིས་མ་ས་ལ་ལེགས་ཤོམ་མ་འགྱོ་བས་ཟེར་སླབ་འོང་། ཨ་ནཱ་ལུ་མ་ས་ལ་ལེགས་ཤོམ་སྦེ་མ་བཙུགས་པས་ཟེར། སོ་ཨ་ནི་འབད་ནི་འདི་གིས་ང་བཅས་ག་ར་མཁྱེན་དགོཔ་འདི་གལ་ཆེ་བས་ལགས། སོ་ཨ་ནི་འབད་ནི་འདི་གིས་ཁྱིམ་ག་གིས་སྨོ་ལགས་སྦྱིན་བདག་ག་གིས་རྐྱབ་སྟེ་ར་འབད་རུང་ཁྱིམ་ཆུང་ཀུ་ཨིན་རུང་སྦོམ་ཨིན་རུང་ཕརསཊ་ང་བཅས་ཀྱིས་རི་ཨིན་ཕོརསི་མེནཊ་ཌི་ཊེ་ལིང་འབདཝ་ད་དེ་ལས་ཨིམ་པོར་ཊེནཊ་སྨོ་ལགས་ཀོ་ལམ་བིམ་དེ་ལས་ཕའུན་ཌེ་ཤཱན་བརྐོཝ་ད་ལུ་ང་བཅས་ཀྱིས་ཨིན་ཇི་ནིརསི་འདི་འབོ་སྟེ་གིས་སྦེ་སྨོ་ལགས། ཡང་ཅིན་TTI pass out ཅིག་འབོ་སྟེ་གིས་སྦེ་ཨ་ནི་སྦེ་འབད་ནི་ག་དེ་སྦེ་འབད་ནི་ཨིན་ན་ཟེར་ཚར་གཅིག་སྨོ་ལགས། ཨ་ནི་འབདཝ་འདྲཝ་ཅིག་འབད་བ་ཅིན་ནཱ་བུ་ཚུ་གིས་ཁྱིམ་འདི་ལེགས་ཤོམ་སྦེ་གྲུབ་ཚུགས་ཟེར་ཞུ་ནི་ལགས། སོ་ཨ་ནི་བཟུམ་སྦེ་པོརོབ་ལེམ་མི་ཐོན། ཏེ་ཕིའུ་ཅར་ནང་ཡང་པོརོབ་ལེམ་མི་ཐོན་ལགས། ཨིན་མས་ག་ལགས། ཨ་ནཱ་ཨ་ནི་ཁྱིམ་འདི་རྐྱབ་སྦེ་ད་ལྟོ་ཨིན་ཀམ་པི་ལིཊ་མེན། ཨིན་དེ་ར་འབད་རུང་ 1 ཡར་ཨིས་ཊཱཊ་འབད་སྦེ་1 ཡར་ 2 ཡར་ཙམ་འགྱོ་ནུག་ལགས། སོ་ཨ་ནི་འབད་རུང་ཨིན་ཀམ་པི་ལིཊ་འབད་རུང་ཨ་ནཱ་ད་མེན་ད་ལྟོ་ལས་ར་ཁོང་འདི་ཚུ་ཨ་ནི་ཌི་ཕེཀཊ་འདི་ད་ལྟོ་ལས་ར་འོང་ནུག་ལགས། ཨིན་མས་ག། སོ་ཨ་ནི་འབད་ནི་འདི་གིས་ནཱ་བུ་ཚུ་གིས་ཡང་ཨ་ནི་བཟུམ་མ་འོང་ནི་གི་དོན་ལས་ད་ལྟོ་ལས་ར་པི་པེར་འབད་ལེགས་ཤོམ་སྦེ་ཨིན་མས་ག་ལགས། པི་ལེ་ནིང་འབད་ཏེ་ཨིན་ཇི་ནིར་འདི་འབོ་སྦེ་ཏེ་གཅིག་འདི་ང་བཅས་ཨིན་ཇི་ནིར་འདི་ཁོང་འདི་ཚུ་ཀོ་མིའུ་ནི་ཊི་ཀོན་ཊེཀཊ་འདི་ཚུ་གིས་ར་མེདཔ་བཏངམ་མས་པ་ལགས། ང་བཅས་ཨིན་ཇི་ནིར་འདི་ཚུ་ལུ་ག་དེ་སྦེ་སྨོ་སླབ་པ་ཅིན་གཅིག་འདི་ཨ་ནི་མས་ལགས། ཁོང་འདི་ཚུ་གི་ནོ་ལེཇ་ཙམ་ཅིག་ཡར་ལྟ་རྟོག་ཙམ་ཅིག་དེ་འབདཝ་ད་པརེཀ་ཊི་ཀལ་ཕིལཌ་ནང་འདི་འབད་མི་ཚུགས་ཟེར། གཅིག་འདི་ངོ་མ་ཨ་ནི་ལགས། ང་བཅས་ཀྱིས་ཁོང་འདི་ཚུ་ཨིན་ཇི་ནིར་ཚུ་ལུ་ང་བཅས་ཀྱིས་སཔ་པོརཊ་བྱིན་དགོ་ལགས། ཡ་ལཱ་ཨ་ནི་བཟུམ་འབད་དགོ་མས། ད་ང་བཅས་ཀྱིས་ཨ་ནི་སྦེ་ཨིན་ཟེར་པ་ས་འགྱོ་ཅི། ཁོང་འདི་ཚུ་གི་ཕིལཌ་ནང་འདི་ངོ་མ་སླབ་གེ་40% or 30% འདི་ཁོང་འདི་ཚུ་ཕིལཌ་གི་འདི་ཨ་ཙི་ཙི་འདི་ཤེས་ལགས། ཁོང་འདི་ཚུ་ཨིན་ཊརན་ཤིཔ་དང་ཨ་ནི་འདི། དེ་འབདཝ་ད་70 to 60 འདི་ཨེམ་ཅིག་མི་འོང་པ་ལགས། ཏེ་ག་དེ་འབད་རུང་ག་འདི་ག་ཨིན་དེ་ར་འབད་རུང་ཨིན་མས་ག་ལགས། ཕརསཊ་པ་ས་འགྱོ་ཞིནམ་ལས་འདི་ལཱ་ཁག་འདུག། ལཱ་ཁག་འོང་། ཕིལཌ་ནང་ཨ་ཙི་འགྱོ་ནི་གི་དོན་ལས། དེ་འབདཝ་ད་ཁོང་འདི་ཚུ་ཐིའོ་རི་ཊི་ཀལ་འདི་ཁོང་འདི་ཚུ་ག་ར་མཁྱེན་པ་ཏེ་སྨོ་ལགས། ག་ར་ཤེས་ཨེགསི་པརཊ་འགྱོ་འོང་། སོ་ཨ་ནི་འབད་ནི་འདི་གིས་ཐིའོ་རི་འདི་ཁོང་འདི་ཚུ་གིས་ཨ་ནི་འདི་ཨ་ནི་བཟུམ་འགྱོ་མི་འདི་ཨ་ནི་ཨིན་མས། སོ་ཨ་ནི་བཟུམ་འདི་འབད་ནི་མི་འོང་ཟེར་ཁོང་འདི་ཤེས་པ། ཨ་ནི་ཨེགསི་པི་ལེན་འབད་ནི་འདི་ཁོང་འདི་ཚུ་གི་འགན་ཁུར་ཨིན། སོ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཤེས། ཏེ་ང་བཅས་ཀོ་མིའུ་ནི་ཊི་ཀོན་ཊེཀཊ་དང་དེ་ལས་གཡུས་ཁ་གི་མི་འདི་ཚུ་གིས་ཡང་ཅིན་ཀོན་ཊེཀ་ཊར་ག་གིས་ཨིན་དེ་ར་འབད་རུང་ད་ལྟོ་པ་ས་འགྱོ་འགྱོཝ་ཨིན་ཟེར་ཁོང་འདི་ཚུ་ལུ་མར་ཕབ་བཏང་ནི་མེན་པར་ཨིན་མས་ག་ལགས། ཨིན་ཀ་རེཇ་འབད་ནི་ལགས། ཨིན་ཇི་ནིར་ཚུ་ལུ་ཨིན་ཀ་རེཇ་འབད། ཡ་ང་བཅས་ཀྱིས་ལཱ་ཨ་ནི་སྦེ་ང་བཅས་རབ་རུབ་སྦེ་བཏང་གེ་སླབ་པ་ཅིན། So after 6 months ལ་ལུ་6 months འགྱོ་མི་ཚུ་གིས་ཡང་ཧ་ལམ་3-4 years experience ལུ་བརྒལ་ནི་ཨིན་ལགས། ཨིན་མས་ག་ལགས། 6 months འགྱོ་མི་འདི་ཚུ་གིས་ཡང་3 years ཡོད་མི་འདི་ཚུ་ལུ་བརྒལ་ནི་ཨིན་ལགས། ཨ་ནི་ཨེགསི་པི་རི་ཡནསི་གི་ཐོག་ཁ་ལས་མེན་པར་ནོ་ལེཇ་གི་ཐོག་ཁ་ལས། སོ་ཨ་ནི་འབད་ནི་འདི་ང་བཅས་ཨིན་ཀ་རེཇ་འབད་དགོཔ་འདི་གལ་ཆེ་ལགས། ཨིན་ཇི་ནིར་འདི་ཚུ་ལྕོགས་གྲུབ་སྦེ་ང་བཅས་བྷུ་ཊ་ནིསི་སི་ཝིལ་ཨིན་ཇི་ནིར་འདི་ཚུ་ལྕོགས་གྲུབ་སྦེ། སོ་ཨ་ནི་འབད་ནི་འདི་གིས་ང་བཅས་ཨིན་ཇི་ནིར་ཚུ་ལུ་ཨིན་མས་ག་ལགས། ཏེ་ད་ལྟོ་ཕེ་རེཤ་གི་རེ་ཇུ་ཨེཊ་འགྱོ་འགྱོཝ་ཨིན་ཟེར་ཁོང་འདི་ཚུ་ལུ་མར་ཕབ་བཏང་ནི་མེན་པར་སྦེ། སོ་ཨིན་ཀ་རེཇ་འབད་སྦེ་ཁོང་འདི་ཚུ་ཨེགསི་པི་རི་ཡནསི་ནོ་ལེཇ་ཐོབ་བཅུག་ནི་གི་དོན་ལས་ང་བཅས་ཀྱིས་ཡང་སཔ་པོརཊ་བྱིན་དགོ་ཟེར་ཞུ་ནི་ལགས། བཏུབ་ག་ལགས། སོ་ཨ་ནི་འབད་ནི་འདི་གིས་ད་རེས་ཌི་ཕེཀཊ་གསུམ་གྱི་སླབ་ད་ལུ་ག་ར་ཐོན་ག་ར་ཨིན་ཀུ་ལུཌ་འགྱོ་ཡི། སོ་ཨ་ནི་འབད་ནི་འདི་གིས་དགོངས་པ་ཁྲེལ་ཞུ་ནི་ལགས། སོ་ནཱ་བུ་ཚུ་གིས་ངེའི་ཅེ་ནལ་འདི་ལེགས་ཤོམ་འདུག་ཟེར་མནོ་དོ་ཅིག་འབད་བ་ཅིན་ལའིཀ་ཀོ་མེནཊ་སབ་སི་ཀརའིབ་ད་རུང་ཤེར་ཅིག་འབད་གནང་ཟེར་ཞུ་ནི་ལགས། ནཱ་བུ་ཚུ་ཆ་རོགས་ཨིན་ཇི་ནིར་ཚུ་ལུ་བཏུབ་ག་ལགས། སོ་གཅིག་འདི་ལཱསཊ་ད་རུང་ཞུ་གེ། ད་ལྟོ་ཕེ་རེཤ་གི་རེ་ཇུ་ཨེཊ་ཨིན་ཇི་ནིར་ཨིན་ཟེར་contract, community contract or experience engineer ཚུ་འོང་མི་འོང་ལ་ལུ། སོ་ཨ་ནི་འདི་ཚུ་གིས་ཕེ་རེཤ་ཨིན་ཇི་ནིར་ཨིན། ང་བཅས་རི་ཀུ་རུཊ་འབད་རུང་ཕེ་རེཤ་འབད་ནི་མེད། ཨེགསི་པི་རི་ཡནསི་ཅིག་འབད་འོང་ཟེར་ཨ་ནི་བཟུམ་འབད་ནི་མེན་པར་སྦེ་ཨིན་མས་ག་ལགས། ཏེ་ཕེ་རེཤ་འདི་ཚུ་ལུ་གོ་སྐབས་བྱིན་དགོ་ལགས། གོ་སྐབས་བྱིནམ་འདྲཝ་ཅིག་འབད་བ་ཅིན་ཁོང་འདི་ཚུ་གི་ཨེགསི་པི་རི་ཡནསི་ལ་ལུ་ཨ་ཙི་ཅིག་ལཱ་འབདཝ་ཅིག་3-4 years གི་ཨེགསི་པི་རི་ཡནསི་ཡོད་མི་འདི་ཚུ་ཡང་ཕམ་བཏང་ནི་ཉེན་ཁ་སྦོམ་ཡོད་ཟེར། ཁོང་འདི་ཚུ་ལྕོགས་གྲུབ་སྦེ། སོ་ཨ་ནི་འབད་ནི་འདི་གིས་ང་བཅས་སཔ་པོརཊ་བྱིན་དགོ་བཏུབ་ག་ལགས། ལགས་བཀའ་དྲིན་ཆེ་ལགས།